ད་སློབ་དཔོན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གཟུགས་ཀྱི་ཏེ་ཆགས་ཚུལ་ལས་འབད་བ་ཅིན་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་འདི་ཕར་མཇལཝ་ཅིག་ར་ཏེ་གཞན་དང་མ་འདྲ་བའི་གཟི་བརྗིད་ཏེ་ད་རྣམ་ཐོས་སྲས་ལྟ་བུ་སྦེ། དེ་ལས་ཞལ་རྒྱན་འདི་ཚུ་ནང་ད་ནང་མ་གི་མཇལཝ་ད་ང་བཅས་ཞེ་ས་མ་ཞུ་བ་ཅིན་མཇལཝ་ཟེར་ཞུ་དགོ་པས་སྨོ། ཞལ་རྒྱན་ཟེརཝ་ད་ལ་ལུ་ཅིག་ག་ཅི་སླབ་ཨིན་ན་མནོ་སྟེ་འོང་། ད་ཨ་ནི་ཞལ་མཇལཝ་འདི་ཚུ་ཡང་མར་ནཱ་མང་ཁེལ་གྱི་ནང་ལས་མར་འདི་ཚུ་རིམ་པས་འབད་ཞིནམ་ལས་མར་ཏེ་མར་ལས་ཡར་གཡས་སུ་འཁྱིལ་བ་སྦེ། དེ་བཟུམ་སྦེ་ང་བཅས་ར་སྐུ་འདི་ཚུ་ཡང་ཏེ་ད་གཞན་དང་མ་འདྲ་བར་ག་གིས་ར་ཞལ་མཇལ་ཏེ་འབད་ས་ཅིག་རུང་ཏེ་ག་དེམ་ཅིག་ར་མི་བུང་ཁམས་དེ་ལས་འཚབ་འཚུབ་ཐལ་སེམས་བརྟན་ཏོག་ཏོ་མེད་པའི་འབད་དེ་འབད་ས་ཅིག་རུང་དཔལ་འབྲུག་པ་རིན་པོ་ཆེ་གི་སྐུ་ཞལ་མཇལ་ཁོ་གི་སྐུ་མདུན་ལྷོདཔ་ཅིག་ཏེ་རང་དབང་མེད་པར་སེམས་འདི་བག་ཆགས་བློ་འདི་ཚུ་བདེ་ཏོག་ཏོ་འགྱོ་ཚུགས་པའི་གི་སྐུ་ཡི་གི་ཉམས་ཨ་ནི་སྦེ་ཡོད་ཟེར་མས་པ་ལགས། དེ་བཟུམ་སྦེ་དབུ་འདི་ཚུ་ཡང་གདུགས་བཟུམ་སྦེ་ཏེ་ཐད་རི་རི་སྦེ་ཡོད་མི་འདི་ཚུ་ཏེ་རོགས་ཡང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཁྱད་ཆོས་ཨིན་པས། ད་སྤྱན་གྱི་ལྟ་སྟངས་འདི་ཚུ་ཡང་ཏེ་ལྟ་བུ་ན་བུ་ཏེ་སེམས་ཅན་ཐམས་ཅད་ལུ་དུས་རྒྱུན་དུ་ཉིན་མཚན་དུས་དྲུག་ཏུ་ཏེ་སེམས་ཅན་ཐམས་ཅད་ཀྱི་སྡུག་བསྔལ་ལུ་གཟིགས་པའི་གི་རྟགས་མཚན་སྦེ་ཏེ་ཨ་ནི་སྦེ་ཏེ་སྤྱན་ཨ་ནི་སྦེ་གཟིགས་ཏེ་ཡོད་པའི་ཁར་ལུ་ཏེ་ད་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཞལ་གྱི་ཚེམས་ཟེར་བ་ཅིན་སོ་ཨིན་མས་ལགས། ཨ་ནི་གདོང་སོ། ཨ་ནི་གདོང་སོ་གཅིག་གུ་ལུ་ཐུབ་པའི་དབང་པོ་གི་སྐུ་དང་གཅིག་ལུ་དུང་དཀར་གཡས་འཁྱིལ་སྦེ་ཏེ་ནཱ་ཡོད་བཞིན་ཨིན། ཏེ་ང་བཅས་ར་ནཱ་བཀྲ་ཤིས་སྒང་གི་གནས་བརྟན་སྒྲུབ་སེང་གེ་རིན་ཆེན་གྱི་ནང་ལས་སྦེ་ལ་ལུ་ཅིག་ནཱ་ང་བཅས་ཀྱི་ལྟ་བ་ལུ་ཞབས་དྲུང་སྟོང་སྐུ་བཞེངས་ས་ལུ་སློབ་དཔོན་སྐུ་མཚམས་སངས་རྒྱས་བསྟན་འཛིན་གྱི་ནང་ལུ་ཕུལ་ཏེ་གཟུངས་སྦེ་བཙུགས་ཏེ་ཡོད་ལགས། ད་ཨ་ནི་འདི་ཚུ་ངོ་མ་ར་ཨིན་པས། ཏེ་ཕྱག་ལུ་འབད་བ་ཅིན་ཏེ་ད་ཕྱག་གི་ཨཔ་ཐེག་པ་གཅིག་གུ་ལུ་དུང་དཀར་གཡས་འཁྱིལ་ཡོད་ཟེར་མས་པ་ལགས། དེ་ལས་ཏེ་ཐག་རིང་ས་ལས་མཇལ་རུང་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ། སྐུ་མདུན་ལུ་སྡོད་པ་ཅིན་གནམ་མེད་ས་མེད་ཀྱི་བག་ཆགས་ཏོག་ཏོ། ད་ཨ་ནི་སྦེ་ཏེ་ཡོད་ཟེར། ད་ང་བཅས་ར་ཨ་ནི་ཞལ་གྱི་ཚེམས་ཨ་ནི་གདོང་སོ་གཉིས་ཡོདཔ་ད་ལུ་གདོང་སོ་གཅིག་གུ་ལུ་ཏེ་སྟོན་པ་ཐུབ་པའི་དབང་པོ་གི་སྐུ་ཨ་ནི་སྦེ་བྲིས་བཞགཔ་བཟུམ་སྦེ་གསལ་རི་རི་སྦེ། ཏེ་གཅིག་གུ་ལུ་དེ་ལས་དུང་དཀར་གཡས་འཁྱིལ་སྦེ་ད་ཨ་ནི་སྦེ་ཡོད། ཏེ་དེ་བཟུམ་སྦེ་ང་བཅས་ར་ཕྱག་འབད་ས་ཅིག་རུང་ཕྱག་གཡས་པའི་གི་ཏེ་ད་མཐེ་བོང་འདི་གུ་ལུ་ཏེ་དུང་དཀར་གཡས་འཁྱིལ་སྦེ་ཡོད་ཟེར་མས། ད་ཨ་ནི་བཟུམ་སྦེ་ཏེ་ཚུལ་འདི་གིས་སྦེ་ཏེ་ལྟ་བུ་ན་བུ་ཏེ་ཁོ་ར་གི་ཐུགས་དམ་གནང་ནི་ཏེ་ད་ང་བཅས་ར་ནཱ་ཏེ་རྒྱལ་སྲིད་དང་ཆོས་སྲིད་ཀྱི་ཕྱག་ལཱ་མཛད་ནི་དེ་གི་བར་ན་ཁོ་ལས་ད་ངེ་གི་འོག་ལུ་ནཱ་ལུ་གྲྭ་ཚང་ནང་ལུ་མི་མང་ཧེང་ཟེར་ཅིག་བཙུགས་བཞག། དེ་སྦེ་བཞག་པ་མི་བཏུབ་ཟེར་ལྟ་བུ་ན་བུ་གི་དབང་ལུང་ཁྲིད་གསུམ་འདི་ཚུ་རྒྱུན་མ་ཆད་པར་དེ་ལས་ཏེ་ཡར་ལཱ་ཁག་སྦེ་སོངམ་བལྟ་མ་དགོ་པར་ཏེ་བླམ་གཞན་འབད་བ་ཅིན་ཏེ་ད་རེས་ཨ་ནི་ཞུ་ཚར་ཡི། ད་ནངས་པ་གནངས་ཚེ་ཨ་ནི་ཞུ་དགོ་པས་ཟེར་ང་བཅས་ཏེ་དེ་སྦེ་ར་ཆོས་ཀྱི་འཁོར་ལོ་བསྐོར་བ་ལུ་གསོལ་བ་བཏབ་དགོ། གསོལ་བ་བཏབ་མི་འདི་ལུ་ཡང་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཡོད་སྨོ། ཧེ་མ་བདག་ཅག་གི་སྟོན་པ་ལུ་ལྷ་ཚངས་པ་གིས་ཆོས་ཀྱི་འཁོར་ལོ་བསྐོར་བར་བསྐུལ་དོ་བཟུམ་སྦེ་ཏེ་ཆོས་ཀྱི་འཁོར་ལོ་བསྐོར་བར་བསྐུལ་དགོ་པ་ཨིན་རུང་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་གིས་བླམ་གཞན་གྱི་ལུགས་ལས་འབད་བ་ཅིན་ཏེ་ད་མར་ལས་ཡར་སློབ་མ་གིས་སྦེ་ཡར་གསོལཝ་བཏབ་སྟེ་གིས་སྦེ་ཏེ་ད་ཨ་ནི་དང་ཨ་ནི་ཞུ་གནང་ཟེར་འབད་དགོ་ཟེར། ངེ་གི་ལུགས་སྲོལ་ལས་འབད་བ་ཅིན་ཏེ་ང་ར་གིས་བལྟ་ཞིནམ་ལས་ང་གིས་གནང་གནངམ་གིས་ཨ་ནེམ་ཅིག་གནང་ཚར་ཡི། དབང་འབད་རུང་ཨ་ནེམ་ཅིག་གནང་ཚར་ཡི། ལྷག་འཕྲོ་ཨ་ནེམ་ཅིག་ཡོད། ཁྲིད་འབད་རུང་ཨ་ནེམ་ཅིག་གནང་ཚར་ཡི། ལྷག་འཕྲོ་ཨ་ནེམ་ཅིག་ཡོད། ལུང་འབད་རུང་ཨ་ནེམ་ཅིག་གནང་ཚར་ཡི། ལྷག་འཕྲོ་ཨ་ནེམ་ཅིག་ཡོད་ཟེར་ཏེ་གིས་སྦེ་ཏེ་དུས་ཚོད་དང་བསྟུན་བསྟུན་བྱ་ཏེ་དབྱར་ཆོས་ཚེ་ཚར་གཅིག། དེ་ལས་དཔྱིད་ཀ་ལུ་ཏེ་དཔྱིད་ཆོས་ཟེར་ཏེ་ད་ཟླཝ་དང་པ་གཉིས་པའི་ནང་པ་ལུ་དཔྱིད་ཆོས་ཚེ་ཚར་གཅིག། ད་ཨ་ནི་སྦེ་ད་ཕར་སྤུ་ན་ཁ་ལུ་དཔྱིད་ཆོས་ཐེངས་པོ་ཅིག་གནང་། ནཱ་ཐིམ་ཕུག་ལུ་ཏེ་དབྱར་ཆོས་ཐེངས་པོ་ཅིག་གནང་སྟེ་གིས་སྦེ་དབང་ལུང་ཁྲིད་གསུམ་འདི་ཚུ་རྒྱུན་མ་ཆད་པར་ད་ཨ་ནི་སྦེ་གནང་། ཏེ་དེ་སྦེ་གནང་དགོ་མི་འདི་ཏེ་ང་བཅས་ར་ཁོ་རའི་གི་ཞབས་ཏོག་ཁུར་མི་འདི་ཚུ་ཆ་མཉམ་ར་དེ་ལས་ཏེ་ང་བཅས་ར་བླམ་ཆོསཔ་ཨིན་ཟེར་ནི་ཡོན་ཏན་མེད། ཏེ་འཇིག་རྟེན་པའི་ཨིན་ཟེར་ཏེ་བུད་མེད་མེད་པར་བཞག་ནི་མེན་པར་ཞིནམ་ད་ཆོས་འབད་མི་གི་ཏེ་གྲྭ་པ་ཅིག་ཨིན་མི་གི་ཁ་ཐུག་ལས་དེའི་གི་རྒྱུད་ལུ་སློབ་སྤོང་གི་ཡོན་ཏན་འདི་དགོཔ་ཁག་ཆེ། དེའི་གི་ནང་དེ་ཉིད་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་མར་འགོ་བཙུགས་པའི་སྒང་ལས་དེ་ལས་ཏེ་ང་བཅས་ར་ལྟ་བ་ཕྱག་རྒྱ་ཆེན་པོ། སྒོམ་པ་ནཱ་རོ་ཆོས་དྲུག། སྤྱོད་པ་རོ་སྙོམས་སྐོར་དྲུག། ཀུན་ལ་གཅེས་པ་ལམ་ཟབ་བླ་མེད་ཀྱི་སྒྲུབ་པ་དང་བཅས་པ་ཏེ་ང་བཅས་ར་གདམས་ངག་བཀའ་རྒྱ་ཅན་ལྔ། དེ་བཟུམ་སྦེ་ཏེ་ད་གདམས་ངག་སྡོང་པོ་གསུམ་སྒྲིལ་ཟེར་བ་ལས་རྟོགས་པ་སྒམ་པོ་པའི་ལུགས། མན་ངག་རས་ཆུང་པའི་ལུགས། རྟེན་འབྲེལ་ཁོ་བོའི་ལུགས་དང་བཅས་པའི་གི་གདམས་ངག་སྡོང་པོ་གསུམ་སྒྲིལ་གྱི་རིམ་པ་འདི་ཚུ་ཆ་མཉམ་མ་ཚང་བ་མེད་པར་གནང་སྟེ་གིས་སྦེ་ད་ཁོ་རའི་གི་ཞབས་ས་ལས་ཡར་ཙ་རི་གི་རྡོར་འཛིན་དེ་བཟུམ་སྦེ་ཡར་ཏེ་སྟོད་གངས་རི་གི་བླམ་ད་ག་ཏེ་གུ་ཏེ་གི་འདི་ཚུ་བཏང་མི་འདི་ཚུ་ལས་དབང་ལུང་འདི་ཚུ་ག་ནི་ཏེ་ལྷག་ཆད་མེད་པར་གནང་སྟེ་གིས་སྦེ་ཏེ་དེ་སྦེ་བཏང་མི་ཟེར་མས་པ་ལགས། ཏེ་ཆོས་ཀྱི་འཁོར་ལོ་འདི་ཚུ་ཨ་རྟག་ར་ཏེ་ད་ང་བཅས་ར་བྱ་ཐིམ་ཕུག་ལུ་ཚར་གཅིག། ཏེ་དགུན་ཕར་སྤུ་ན་ཁ་ཚར་གཅིག། ད་ཨ་ནི་སྦེ་གནང་སྟེ་གིས་སྦེ་ཏེ་བཞུགས། ད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ཡར་བོད་ལུ་ཏེ་དེ་ཁ་ལས་སྤྱི་ལོ་1900་ཟེར་དེ་མེན་ད་སྤྱི་ལོ་1641་སྨོ། ཏེ་41 42་ནས་བར་དུ་བོད་ལུ་གནམ་མེད་ས་མེད་ཀྱི་འཁྲུག་པ་ཐོན་མི་ག་ཨིན་མས། ཏེ་ཡར་བོད་ལུ་དེ་ལས་ཏེ་གཙང་རྒྱལ་སྲིད་གཙང་གི་ཁ་ཐུག་ལས་གཅིག། དེ་ལས་ཕར་རོགས་དགེ་ལུགས་ཀྱི་ཁ་ཐུག་གི་དམག། དགེ་ལུགས་པའི་གི་དམག་གིས་རྒྱབ། སོག་པོ་གི་དམག་གིས་འབད། ད་ཨ་ནི་སྦེ་དམག་ཆ་མཉམ་གཅིག་ཁར་ཁ་བསྡོམས། ད་ཨ་ནི་སྦེ་བོད་ལུ་ཏེ་དམག་འཁྲུག་མེ་སྟག་ཏོ་སྦེ་འབད། འབད་ཨ་ནི་སྦེ་འོང་མི་གི་སྐབས་ལུ་ཏེ་ཡར་ལུ་ཏེ་ད་གཞུང་ཧོ་སྟབས་བདེ་ཏོག་ཏོ་ཅིག་མེད་པར་ ཏེ་ང་བཅས་ར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་ཨིན་མས། ཏེ་ད་ཨ་ནི་གི་ཏེ་དེའི་སྐབས་ལུ་བྱོན་བྱོནམ་ཨིན་པས་ལགས། ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཏེ་བྱོན་མི་གི་ལོ་རྒྱུས་མར་ལོག་འོག་ལས་ཞུ། ད་ཨ་ནི་ད་ལྟོ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་སྦེ་ནཱ་བྱོན་སྦེ་སྦེ་ཏེ་ད་ང་བཅས་ར་ཕར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་དག་སྣང་ནང་སྦེ་གཟིགས་གཟིགསཔ་མས། ད་ཁོ་ར་གིས་གཟིགསཔ་ད་ལུ་ཏེ་ཕར་སྤུ་ན་ཁ་གི་ཏེ་ད་ཕྱོགས་འདི་ཏེ་ད་ཨ་ནི་ད་ལྟོ་རི་བོ་གྲུ་འཛིན་ཟེར་སྤུ་ན་རྫོང་རྐྱབ་ཡོད་སའི་གི་ས་ཆ་འདི་ཏེ་ད་འཕགས་པ་སྤྱན་རས་གཟིགས་ཀྱི་ཞིང་ཁམས་སྦེ། དེ་ལས་མར་ཆུ་ཀླུང་གི་སྒྲ་འདི་ཚུ་ཡང་ཆ་མཉམ་ར་ཨོཾ་མ་ཎི་པདྨེ་ཧཱུྃ་ཟེར་ཡི་གུ་དྲུག་པའི་གི་རང་སྒྲ་སྦེ། ཏེ་དེ་ནང་ལུ་བཞུགས་པའི་གི་ད་གཙོ་བོ་ཏེ་ང་བཅས་ར་རྟེན་གྱི་གཙོ་བོ་འདི་རང་བྱུང་ཁརྶ་པ་ཎི་བཞུགས་ཏེ་ཡོད། དེ་ལས་དེའི་གི་ནང་རྟེན་ཉིད་ལས་ཏེ་ད་རྒྱ་གར་གྱི་པཎ་ཆེན་ནཱ་རོ་ཏ་པ་བོད་ཀྱི་ཏེ་གཙང་པ་རྒྱ་རས་ཀུན་མཁྱེན་པདྨ་དཀར་པོ་ཆ་མཉམ་གྱི་སྐུ་གསུང་ཐུགས་གཅིག་ཏུ་བསྡུས་པའི་གི་རང་གཟུགས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དེ་ཏེ་གཙང་མཁན་ཆེན་གྱིས་ད་ག་དེ་སྦེ་མཇལ་ཡི་ཟེར་བ་ཅིན་དག་སྣང་ནང་ལུ་ཏེ་ད་འཕགས་པ་སྤྱན་རས་གཟིགས་ཞལ་གཅིག་ཕྱག་བཞི་པའི་གི་རྣམ་པ་སྦེ་ཏེ་མཇལ་ཡི་ཟེར། ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་སུ་དཔལ་ནག་པོ་ཆེན་པོ་ཆོས་སྐྱོང་ཡེ་ཤེས་མགོན་པོ་སྦེ་ཏེ་དེ་སྦེ་མཇལཝ་ཨིན་པས་ཟེར་ལོ་རྒྱུས་འདུག་ལགས། ད་ཨ་ནི་འདི་ཚུ་རུང་ཡང་སྐྱེས་བུ་དམ་པ་འདི་ཚུ་གིས་ཏེ་མཇལ་བའི་གི་སྐབས་ལུ་ཏེ་ང་བཅས་ར་གིས་འབད་ས་ཏེ་མ་དག་པའི་ངོ་ནང་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་གནམ་མེད་ས་མེད་ཀྱི་ཞལ་མཇལཝ་རིངམོ་སྦེ་གནམ་མེད་ས་མེད་ཀྱི་སྒྲིག་ཁྲིམས་དམ་དྲགས་བཀའ་བཙན་དྲགས་ཅིག་སྦེ་ཏེ་དེ་སྦེ་མཇལ་ཏེ་སྡོདཔ་སྨོ། རུང་དག་པའི་གི་ངོ་ནང་མཇལ་བའི་གི་སྐབས་ལུ་ཧེ་མ་ཡང་བོད་ལུ་ཆོས་རྒྱལ་སྲོང་བཙན་སྒམ་པོ་ཡང་ཨ་ནི་སྦེ་མཇལ་ཡི་ཟེར་མས་པ་ཏེ། ཏེ་ཆོས་རྒྱལ་སྲོང་བཙན་སྒམ་པོ་ཡང་ཏེ་གང་ཟག་ལས་དག་པ་འདི་ཚུ་གིས་མཇལཝ་ད་ལུ་དབུ་ལུ་སངས་རྒྱས་འོད་དཔག་མེད་ཡོད་པ་འཕགས་པ་ཐུགས་རྗེ་ཆེན་པོ་11་ཞལ་སྦེ། ལས་མ་དག་མི་འདི་ཚུ་གིས་འབདཝ་ད་ལུ་གནམ་མེད་ས་མེད་ཀྱི་ཁྲིམས་བཀལ་མི་འདི་ཚུ་བརྡུང་ས་ལས་བརྡུང་བསད་ས་ལས་བསད་ཨ་ནི་སྦེ་མཐོང་མས་ཟེར། ཏེ་ད་ང་བཅས་ར་ལས་མ་དགཔ་ལས་བརྟེན་ཏེ་གིས་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཡང་ཏེ་ལ་ལུ་ཅིག་གིས་ད་རེས་ནངས་པ་ཏེ་དམག་དཔོན་སྦེ་བརྩི་མི་འདི་ཏེ་ལས་སྣང་མ་ཐོབ་པའི་གི་མ་དག་པའི་གི་སྐྱོན་ལས་བརྟེན་ཏེ་འོང་ནི་མས་པ་ལགས། ད་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་ད་རུང་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ལ་སོགས་པ་གིས་ཨ་ནི་སྦེ་གཟིགས་པའི་ལོ་རྒྱུས་འདུག་ལགས། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྤྱིར་བཏང་གི་ཏེ་བཞེས་ནི་འབད་ས་ཅིག་རུང་ཤིང་འབྲས་དང་ཨ་ནི་བཟུམ་བཞེས་ནི་ལུ་གནམ་མེད་ས་མེད་ཀྱི་ཐུགས་མཉེས་དྲགས། དེ་ལས་ཏེ་ཕྱག་ལཱ་འབད་ས་ཅིག་རུང་ཨ་ནི་ལྡུམ་ར་བཟོ་ནི་ང་བཅས་འབད་བ་ཅིན་ད་རེས་ནངས་པ་འབད་བ་ཅིན་མེ་ཏོག་གི་གཱར་ཌེན་ཟེར་སླབ་མས་སྨོ། ཨ་ནི་བཟུམ་བཟོ་ནི་ཏེ་ཤིང་འབྲས་ཀྱི་རིགས་འདི་ཚུ་བཙུགས་ནི་ལུ་གནམ་མེད་ས་མེད་ཀྱི་ཐུགས་མཉེས་ཏོག་ཏོ་ཡོད་པས་ཟེར་མས་པ། ད་ཨ་ནི་སྦེ་འབད་ནི་འདི་གིས་དེ་ལས་ད་ཨ་རྟག་ར་ཏེ་ད་ཕར་ཕོ་ཆུ་གི་ཁ་ཐུག་ལུ་འབད་ཞིནམ་ལས་ཏེ་ད་ཤིང་འབྲས་བཙུགས་ས་གི་ལྡུམ་ར་འདི་ཚུ་ཏེ་བཟོ། ཏེ་ཧེ་མ་ཡང་འབད་བ་ཅིན་ཏེ་མ་ཆེན་གྱི་སྒོ་ཁར་ཧེ་མ་གི་རྫོང་རྙིངམ་ནང་ལུ་མ་ཆེན་གྱི་རྩ་བ་ལས་ཏེ་ཚལ་ཤིང་གི་ལྡུམ་ར་ཡོདཔ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཡོད། ཏེ་ད་རེས་ནངས་པ་ད་རྫོང་གསརཔ་འབད་ཞིནམ་ལས་ཏེ་བསྒྱུར་བཅོས་བཏང་ད་དེ་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྤུ་ན་བདེ་བ་ཆེན་པོའི་གི་ཕོ་བྲང་ནང་ལུ་ད་གཙོ་བོ་ངོ་མ་འདི་ག་ཅི་བཞུགས་ཏེ་ཡོད་ཟེར་བ་ཅིན་ཏེ་ང་གིས་ཡར་འགོ་ལས་མར་ཡང་ཞུ་ཡི། ཏེ་ད་ཡིད་བཞིན་གྱི་ནོར་བུ་ལས་ཀྱང་ཏེ་ལྷག་པའི་གི་ཏེ་ད་ང་བཅས་ཀྱི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐུ་ཡི་རྒྱལ་སྲིད་ཉིད་དང་པོ་དེ་ལས་བྱུང་མི་རང་བྱུང་ཁརྶ་པ་ཎི་འདི་བཞུགས་ཏེ་ཡོད། ད་ཨ་ནི་འཕགས་པ་རང་བྱུང་ཆེན་པོ་ལུ་ཏེ་ལྟ་བུ་ན་བུ་ཏེ་ད་མེ་ཏོག་གི་མཆོད་པ་མ་ཆད་པར་ཕུལ་དགོ་ཟེར། ཏེ་ཁོ་རའི་གི་ཕྱག་ཞུ་མི་གི་ཏེ་ཆོས་རྗེ་དཔལ་འབྱོར་འབྲུག་རྒྱལ་ཟེར་མི་འདི་ལུ་བཀའ་གནང་སྟེ་གིས་སྦེ་ཏེ་ཕར་ཕོ་ཆུ་གི་ཁ་ཐུག་ལས་དེ་ལས་ཏེ་རྫོང་གི་རྩ་བ་ལུ་ལྡུམ་ར་འོ་མ་ཟེར་མི་ཅིག་བཅད་དེ་གིས་སྦེ་ཏེ་དེ་སྦེ་མེ་ཏོག་འདི་ཚུ་དང་ཤིང་འབྲས་ཀྱི་རིགས་འདི་ཚུ་དང་དེ་བཟུམ་སྦེ་ཏེ་ང་བཅས་ར་ནཱ་ཏེ་ཡར་ལྟ་བུ་ན་བུ་ཏེ་ད་ཚོགས་ཀྱི་འཁོར་ལོ་བསྐོར་བའི་སྐབས་སུ་ལུ་ཏེ་ཚོགས་རྫས་ཀྱི་རིགས་ཏེ་ད་དགོཔ་ཨ་ནི་འདི་ཚུ་ཏེ་ད་ཐོབ་ནི་གི་འདི་ཚུ་ཆ་མཉམ་ར་ཨ་ནི་སྦེ་ལྡུམ་ར་བཅད་དེ་གིས་བཙུགས་ཏེ་ཡོད་ཟེར་མས་པ། ད་ཤིང་འབྲས་དང་མེ་ཏོག་ཏེ་དེ་ལས་ཚོད་བསྲེ་འདི་ཚུ་ལྷམ་ཚང་སྦེ་བཙུགས་ཏེ་གིས་སྦེ་ཏེ་ད་སྤུ་ན་རྫོང་འདི་ཏེ་རྩ་བའི་ཆུ་གཉིས་ཀྱི་སྦུག་ལུ་སྦེ་སྨོ། ང་བཅས་ར་ཏེ་དང་ཕུ་ཞབས་ཁྲ་ནང་ལུ་ཡང་ཏེ་ད་ཕོ་ཆུ་གཡས་སྐོར་རྐྱབ་ས་མོ་ཆུ་གཡོན་སྐོར་རྐྱབ་ས་ཟེར། རྫོང་སྤུ་ན་རྫོང་གི་ནང་ན་ཕྱི་སྒོ་ར་གཅིག་ལས་བཙག་ས་ནང་རིམ་ཆུ་གཟིམ་ཆུང་རང་ཤག་ཤེས་ས་ཟེར། ཏེ་དགེ་སློང་གཞོན་པའི་ཟླ་བོ་གི་ཨ་ནཱ་ལུ་སྐྱོ་གླུ་ནང་ལུ་ཡོདཔ་ཏེ་སྨོ་ཤིག། ད་ཨ་ནི་བཟུམ་སྦེ་ཏེ་ད་གནམ་མེད་ས་མེད་ཀྱི་བཀོད་པ་མཛེས་ཏོག་ཏོ་སྦེ་ཏེ་ཨ་ནི་སྦེ་མཐོངམ་ཨིན་ཟེར་མས་པ་ལགས། ཏེ་དེ་ད་རེས་ནངས་པ་ཨིན་མས། ང་བཅས་ཀྱི་སྤུ་ན་རྫོང་བཟུམ་མའི་གི་ཏེ་བཀོད་པ་དཔེར་ན་ལུ་ཏེ་ད་ད་རེས་ནངས་པ་མེན་མེཌ་ཟེར་མི་གིས་སྦེ་ལཱ་ཁག་སྦེ་ཏེ་ད་བཟོ་རུང་ཆུ་འདི་ཚུ་དེ་སྦེ་བཟོ་ཚུགས་པར་ལཱ་ཁག་འདུག་སྨོ། ཏེ་ད་རང་བཞིན་གྱིས་ཏེ་ཕོ་ཆུ་གཡས་ལས་མར་མོ་ཆུ་གཡོན་ལས་འབབ། དེ་གི་སྦུག་ལུ་ཨའི་ལེནཌ་ཅིག་ནང་ལུ་ཏེ་སྤུ་ན་གི་རྫོང་འདི་ཏེ་ད་སུམ་རྩེན་ལྷ་ཡི་དབང་པོ་བརྒྱ་བྱིན་གྱི་ཁང་བཟང་ཟེར་རུང་བ་དེ་བ་ལྷགཔ་ཅིག་ཏེ་ད་མི་འོང་ནི་མས་མནོ། དེ་ནང་དེ་ཉིད་ལས་ཏེ་ང་བཅས་ར་ད་རེས་ནངས་པ་རྒྱལ་ཁབ་ཀྱི་འགྱུར་བ་དང་ཡར་རྒྱས་དང་བསྟུན་ཏེ་འབད་དགོ་ལས་ད་མ་བཏུབ་བཏུབ་རུང་དཔལ་འབྲུག་རྒྱལ་བཞི་པ་ཏེ་ཁོ་ར་ཨིན། ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་སྐུ་དངོས་ཨིན་མི་ཨིན་མི་བཞིན་དུ་སྦེ་ཏེ་ཧེ་མ་ཁོ་ར་གིས་ཏེ་མཛད་བཞག་མི་གི་གདན་ས་འདི་ཚུ་ལུ་གནམ་མེད་ས་མེད་ཀྱི་ད་ཐུགས་ཏེ་གཏིང་ལས་ར་ཏེ་གཞན་དང་མ་འདྲ་གི་དེ་ནང་ལུ་ཐུགས་རྩིས་མཛད་དེ་གིས་སྦེ་ཏེ་ད་སྤུ་ན་རྫོང་བཟུམ་ཅིག་འབད་ས་ཅིག་རུང་མ་བཏུབ་བཏུབ་ཧེ་མ་བ་ལྷགཔ་ཧེ་མ་བ་མཛེསཔ་ཧེ་མ་བ་སྒྲིམ་ད་ཨ་ནི་སྦེ་བཟོ་སྟེ་གིས་ཏེ་འདུག་སྨོ་ཤིག་ལགས། ད་རེས་ནངས་པ་ང་བཅས་ཀྱིས་མཇལ་མི་འདི། དེ་ལས་ཏེ་ད་ཚར་གཅིག་འབདཝ་ད་ལུ་ཏེ་ད་དབང་འཛོམས་ནམ་མཁའ་རིན་ཆེན་ཟེར་མ་ཏེ་སྤུ་ན་དབང་འདུས་ཀྱི་རྫོང་དཔོན་མས་སྨོ། ཏེ་ད་ཨ་ནི་གིས་ ཏེ་ད་རྒྱ་གར་ནང་ལས་ཐོན་མི་ཟེར་རུང་ཏེ་མ་པ་ཡང་རྩི་རང་དང་ཨ་ནི་འདི་ཚུ་གི་ཁ་ཐུག་ལས་ཐོན་མི་གི་ཚལ་ལུ་འོང་ནི་མས། ཏེ་ཚལ་ལུ་ཀ་ཏོ་ར་གང་ཟེར་བ་ཅིན་ཚལ་ལུ་ཟངས་གཞོང་གང་ཕུལ་ཕུལཝ་ཨིན་པས་ལགས། ཏེ་ཕུལཝ་ད་ལུ་ད་ཨ་ནི་ཏེ་དཔལ་འབྲུག་པ་རིན་པོ་ཆེ་གནམ་མེད་ས་མེད་ཤིང་འབྲས་ལུ་ཐུགས་མཉེས་ནི་འདི་གིས་ད་ཨ་ནི་ཚལ་ལུ་ཟངས་གཞོང་གངམ་འདི་ཆ་མཉམ་ཁོ་ར་གཅིག་གིས་བཞེས་ད་པས་ཟེར་མས་པ། ཏེ་བཞེསཔ་ད་ལུ་ཕྱག་ཞུ་མི་ཚུ་ཏེ་ཡུདཔ་ཅིག་མིག་ཏོ་ཧོན་ཏེ་རེ་སྦེ་བལྟ་སྟེ་སྡོདཔ་རེ་འོང་བས། ཨ་ཙི་རེ་ང་བཅས་ལུ་ཡང་མི་གནང་ག་སྨོ་མནོ་སྟེ་མར་ལས་ཡར་མིག་ཏོ་ཁྲིབ་ཁྲིབ་བཏང་སྟེ་ཨ་ནི་སྦེ་བལྟ་སྡོདཔ་ད་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ཕྱག་ཞུ་མི་ཚུ་ལུ་ད་རེས་ཀྱི་ཚལ་ལུ་འདི་ལས་ཁྱེད་རེ་བ་མ་བསྐྱེད་ཟེར། ཚལ་ལུ་ཁྱེད་ཀྱི་རྩིས་ར་མེད་ཟེར། དེ་བ་འདི་ང་གིས་ཚལ་ལུ་འདི་བཞེས་ཚརཝ་ད་ད་ཨ་ནི་ཚལ་ལུ་གི་རྫས་མ་འདི་དེ་ལས་མར་ས་བཙུགས་ཨ་ནི་སོན་སྦེ་བཙུགས་ནི་ཨ་ནི་སོན་སྦེ་བཙུགས་ཞིནམ་ད་ཨ་ནི་ལས་འབདན་ཏེ་ང་བཅས་ར་ཚལ་ཤིང་འདི་ཚུ་ཏེ་ད་ལེ་ཤ་སྦེ་འབད་འབད་འབད་ཏེ་ཚལ་ལུ་ག་དེ་དགོ་དགོ་ཐོན་འོང་། ཨ་ནི་གུ་ལུ་ལས་ཁྱེད་ར་ཆ་ཁྱབ་སྦེ་ཨ་ནི་གུ་རྐྱབ་སྨ་རེ་ཟེར་ཏེ་བཀའ་གནང་འབད་འབད་དེ་ལས་ཨ་ནི་ཚལ་ལུ་གི་སོན་འདི་ཚུ་ཏེ་ང་བཅས་ར་ས་ཡི་རྫམ་ནང་ལུ་བཙུགས་ཏེ་གིས་སྦེ་ད་ཨ་ནི་སྦེ་གསོ། ཏེ་རོགས་ན་ཧིང་གཞེས་ཧིང་ང་བཅས་ཏེ་མཇལ་ཡི། ཏེ་སྤུ་ན་ཁ་ཏེ་ད་མ་ཆེན་གྱི་ནང་སྒོ་ཁ་ལུ་ཏེ་རོགས་ཚལ་ཤིང་གི་ལྡུམ་ར་འདུག་པ་ཏེ་སྨོ་ཤིག་ལགས། ད་ཨ་ནི་ཚུ་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཞལ་བཞུགས་པའི་གི་སྐབས་ལས་ར་ད་ཨ་ནི་སྦེ་བཟོ་བཟོ་གི་ལྡུམ་ར་ཨིན་མས་པ་ལགས། ད་ཨ་ནི་སྦེ་འབད་དེ་གིས་སྦེ་དེ་ལས་ཏེ་ད་ཨིན་རང་བྱུང་འཕགས་པ་ཐུགས་རྗེ་ཆེན་པོ་ལུ་ལྟ་བུ་ན་བུ་ཏེ་ད་ཤིང་འབྲས་ཀྱི་མཆོད་པ་འདི་ཚུ་ཕུལ་དགོ་ཟེར། ཏེ་གཙོ་བོ་འདི་ཏེ་རང་བྱུང་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་དེ་དང་དབྱེ་བ་མེད་པར་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཏེ་དམར་གདུང་ཡིད་བཞིན་ནོར་བུ་བཞུགས་ཏེ་ཡོད་སྨོ་ལགས། ད་ཨ་ནི་སྦེ་མས། ད་ཨ་ནི་སྦེ་འབད་འབད་ཏེ་ད་དུས་ཚོད་ཨ་ནེམ་ཅིག་གི་བར་ན་ཀོ་ལུ་དེ་ལས་ཏེ་ཡར་བོད་ལུ་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན། ཏེ་བསྟན་སྲིད་ཀྱི་འགྱུར་བ་ད་སྤྱི་ལོ་འབད་བ་ཅིན་1641 42ནང་ཕར་ཨིན་མས། ཏེ་དམག་འདི་ནི་ཧེ་མ་ལས་ར་འགོ་བཙུགས་འོང་ནུག་པ། ད་ཨ་ནཱ་ལས་ཚུར་ཚུར་འགྱོ་སྟེ་བོད་གཙང་གི་ད་གཙང་གི་སྡེ་སྲིད་ཀརྨ་བསྟན་སྐྱོང་དབང་པོ་འདི་ཚུ་ཡང་ད་ཧ་ལམ་ཏེ་དཔུང་མར་ཉམས། ཏེ་ནཱ་ལས་ཡར་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་གིས་ཅིག་ཡར་བོད་ཁོང་ར་ནང་ཕན་ཚུན་གྱི་དམག་འཁྲུག་གིས་དེ་ལས་ལྷག་པར་དུ་ཏེ་རོགས་དགེ་ལུགས་ཀྱི་ཕྱོགས་ཀྱི་དམག་འདི་ཚུ་ཏེ་རྒྱབ་མཐའ་འདི་ཏེ་ང་བཅས་ར་ཕར་རོགས་སོག་པོ་གི་གཞུང་ལུ་ཚུད། སོག་པོ་གི་ཏེ་ད་རྒྱལ་པོ་འདི་ཚུ་གིས་འབད་བའི་སྒང་ལས་དེ་ལས་ཏེ་ཡར་བོད་ལུ་ཏེ་དེ་སྒང་ལས་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ། ཏེ་འབྲས་སྤུངས་ཀྱི་ཞལ་ངོ་བསོད་ནམས་ཆོས་འཕེལ་ཟེར་ད་མ་པ་སྤྱིར་བཏང་གི་ག་ཅི་ལོ་རྒྱལ་བ་གོང་ས་ལྔ་པའི་གི་ཕྱག་མཛོདཔ་མས་ཁོ། ནང་སོ་ཨའུ་ཟེར་སླབ་ཨིན་པས་སྨོ། ད་ཨ་ནི་ད་ཁོ་གནམ་མེད་ས་མེད་ཀྱི་མི་ཐབས་ལ་མཁས་པ། ཏེ་ད་དམག་གི་ཇུས་ཐབས་ལུ་མཁས་པ་ཅིག་ཡོད་དོ་མས། རྒྱལ་བ་གོང་ས་ལྔ་པ་ཏེ་བོད་ཀྱི་རྒྱལཔོ་ཐོབ་མི་འདི་ད་གཙོ་བོ་ཁོ་གིས་ཅིག་མས། ཁོ་གིས་ཕར་སོག་པོ་གི་རྒྱལཔོ་ཏེ་ད་གུར་ཤི་དང་གཅིག་ཁར་ཏེ་ད་གནམ་མེད་ས་མེད་ཀྱི་ཆ་རོགས་སྦེ་ལྟོ་ཚང་བཟོ། དམག་གི་རྒྱབ་མཐའ་འདི་ཚུ་ཁོ་ལས་ལེན། དེ་ལས་ལོག་ལངས་རྒྱུ་ལུ་བོད་ཀྱི་རྒྱལ་ཁབ་ཀྱི་བོད་ཀྱི་རྒྱལཔོ་འདི་དེ་ལས་ཏེ་རྒྱལ་བ་གོང་ས་ལྔ་པ་ཏེ་རྒྱལ་དབང་བློ་བཟང་རྒྱ་མཚོ་བསྐོ་ཚུགས་མི་འདི་ནང་སོ་ཨའུ་བཀའ་དྲིན་ཆེ་ཡི་ཟེར་མས་པ་ཨིན་མས། ད་ཨ་ནི་སྦེ་འབད་འབད་དེ་ལས་བོད་ཀྱི་ཏེ་ད་ཨ་ནི་གུ་ལས་ཡུདཔ་ཅིག་ཧ་ལམ་ཡར་ཏེ་བོད་ལུ་ཏེ་ད་ནང་སོ་ཨའུ་ཏེ་ན་ད་སྡེ་སྲིད་བསོད་ནམས་ཆོས་འཕེལ་ཟེར་སླབ་ཨིན་པས། ཏེ་ད་གནམ་མེད་ས་མེད་ཀྱི་ཤུགས་ཐོན། ཏེ་དབུས་ཕྱོགས་ཀྱི་སྡེ་པ་སྐྱིད་ཤོདཔ་འདི་ཚུ་གིས་ཏེ་ཆ་མཉམ་ར་ཁོ་གིས་རྒྱབ་སྦེ་ཏེ་དགེ་ལུགས་པའི་སྦྱིན་བདག་ཚུ་ག་གཅིག་ཁར་ཁ་བསྡོམས། ཏེ་དེ་ལས་ཧ་ལམ་ཏེ་ད་གཙང་གི་སྡེ་སྲིད་འདི་ཏེ་ཧ་ལམ་ཁོ་གིས་ཏེ་གཙང་གི་རིང་ལུགས་འདི་ད་གཙང་པ་སྡེ་སྲིད་ཀྱི་མི་རབས་གསུམ་གྱིས་འོང་མ་ཚུགས་པས་སྨོ། ལོ་80གྲངས་ཅིག་ཨིན་མས་པ་ཏེ་སྨོ། ད་ཨ་ནི་ད་ཁོ་གི་དཔུང་ཤུགས་འདི་ཚུ་མར་ཉམས། ཏེ་རྒྱལ་ཁབ་ཀྱི་དབང་ཚད་འཕྱོག་ནི་གི་ཐབས་ཤེས་འདི་ཚུ་ཏེ་ད་བཏོན་བཏོན་རོགས་མར་ལས་ཡར་དམག་འདི་ཚུ་ཏེ་ག་ཅི་བ་ཚར་ཅིག་ཏེ་དཔུང་ཆེཝ་སྟོབས་ཆེཝ་སྦེ་འབད། ཏེ་ལངས་རྒྱུ་ལངས་རྒྱུ་ལུ་ཏེ་ཨ་ནི་ནང་སོ་ཨའུ་དང་ཚུ་གིས་རོགས་ཕར་སོག་པོ་གི་རྒྱལ་པོ་གུར་ཤི་ཟེར། ཏེ་རྒྱལ་བ་གོང་ས་ལྔ་པ་གི་ནམ་ཏེ་རྒྱལ་བ་གོང་ས་ལྔ་པ་འདི་ཨ་ནི་ཁོ་གི་རྩ་བའི་བླ་མ་ཨིན་མས་པ། སོག་པོ་རྒྱལ་པོ་གི། ད་ཨ་ནི་སྦེ་འབད་ནི་འདི་གིས་རྒྱལ་བ་གོང་ས་ལྔ་པ་ལུ་མཚན་ཏཱ་ལའི་བླ་མ་ཟེར་ཕུལ་མི་འདི་ཨ་ནི་སོག་པོ་གི་རྒྱལ་པོ་གིས་སོག་པོ་གིས་ཕུལ་ཕུལ་གྱི་མཚན་འབད་དེ་པ་ཏེ་སྨོ། ཨ་ནི་སྦེ་འབད་འབད་འབད་ཏེ་ད་རྒྱལ་བ་གོང་ས་ལྔ་པ་གིས་ཏེ་གནང་མི་གི་མཚན་འདི་ལུ་སོག་པོའི་རྒྱལ་པོ་གུར་ཤི་གི་གུར་ཤི་ཁཱན་ཟེར་མི་འདི་གི་ཏེ་མིང་ལུ་བསྟན་འཛིན་ཆོས་འཕེལ་ཟེར་ཨ་ནི་སྦེ་ཨིན་ཟེར་མས་པ། ད་ཨ་ནི་གི་དམག་རྒྱབ་ཀྱིས་སྦེ་ཏེ་ད་མར་ལས་ཡར་མདོ་ཁམས་ཀྱི་ཕྱོགས་ལས་ཡར་ཏེ་ཧ་ལམ་སྤྱི་ལོ་1640དེ་ཅིག་ལས་དེ་ལས་སོག་པོ་གི་དམག་གནམ་མེད་ས་མེད་སྟོབས་ཆེ་དྲགས་སྦེ་ཏེ་མར་ལས་ཡར་ཏེ་མདོ་ཁམས་ཏེ་ཁམས་ཀྱི་ཕྱོགས་ལས་ཡར་སྦེ་ཨེབ་འོང་དགོ་པ་ཏེ་སྨོ་ཤིག། སྨད་མདོ་ཁམས་ལས་ཡར་ཏེ་མར་ལས་ཡར་ཨེབ་འོང་། ཏེ་སྤྱི་ལོ་1600ད་900ཟེར་ར་སྡོད་མས། སྤྱི་ལོ་1641ལུ་ཏེ་དམག་འཁྲུག་སྦོམ་སྦེ་ལངས་ཏེ་གིས་སྦེ་ཏེ་བོད་པའི་གི་མི་དེ་ག་ཁྲི་ཁྲི་སྦེ་ཁོང་ར་ཡར་ནང་འཁོད་ལུ་ད་ཨ་ནི་སྦེ་བསད་བསད་པའི་གི་ལོ་རྒྱུས་ཨིན་པས་ལགས། སོག་པོ་གི་དམག་གིས། ད་ཨ་ནི་སོག་པོ་གི་དམག་གིས་བསད་པའི་གི་སྐབས་ལུ་ཏེ་ཨ་ནི་ལྷག་པར་དུ་ང་བཅས་ར་བཀའ་བརྒྱུད་རྙིང་མ་གི་དགོན་སྡེ་འདི་ཚུ་དེ་ལས་ཏེ་མེ་བཏང་བཅོམ་ཨ་ནི་སྦེ་འབད་ཡི་ལོ་རྒྱུས། དེ་ལས་ཏེ་ག་དེམ་ཅིག་སྦེ་ཏེ་རྒྱལ་བ་ག་ཅི་ལོ་དགེ་ལུགས་ཀྱི་ཆོས་འབད་ནི་འདི་གིས་ ཏེ་རྒྱལ་བ་ཡབ་སྲས་གསུམ་གྱི་སྐུ་འདྲཝ། རྒྱལ་བ་ཡབ་སྲས་གསུམ་གྱིས་ག་ཅི་གུ་ཅི་ཅིག་ཏེ་ལྷ་ཁང་གུ་ལུ་ཕར་སྦྱར་ད་པ་ཅིན་ཏེ་ཁོང་གིས་ག་ནི་མི་འབད་ཟེར་མས་པ། ཏེ་ལ་ལུ་ཅིག་གིས་ཨ་ནི་སྦེ་འབད་བའི་ལོ་རྒྱུས་འདུག། སོག་པོ་གི་དམག་འོང་དེས་ཟེར་གོ་ལས་ཏེ་རྒྱལ་བ་ཡབ་སྲས་གསུམ་གྱི་སྐུ་ཚང་ཏེ་བྲིས་ཏེ་ཕར་སྒོ་ར་སྒོ་ཡི་གུ་ལུ་རྒྱལ་བ་ཡབ་སྲས་གསུམ་གྱི་སྐུ་སྦྱར་བཞགཔ་ད་ལུ་ཏེ་སོག་པོ་གི་དམག་ལོག་ཡར་འགྱོ་ལོ་པ། ཨ་དེ་ནང་ལུ་དགེ་ལུགས་པའི་ཆོས་སྡེ་ཨིན་པས་ཟེར། ཏེ་ལ་ལུ་ཅིག་གིས་ཐབས་ཤེས་ཨ་ནི་སྦེ་སྟོན་ཏེ་འབད་བའི་ལོ་རྒྱུས་འདུག་ལགས། ད་གནམ་ལོ་འབད་བ་ཅིན་ད་སྦྲུལ་ལོ་ཨིན་མས་པ། ཏེ་སྤྱི་ལོ་1641་འདི་བོད་ལུ་གནམ་མེད་ས་མེད་འཚུབ་དྲགས་སྦེ། ཏེ་ལྷག་པར་དུ་ཨ་ནི་གི་སྐབས་ལུ་ཏེ་ང་བཅས་ར་འབྲུག་ཆེན་དཔག་བསམ་དབང་པོ་ཡང་ཏེ་དགུང་ལོ་48བཞེས་སྦེ་ད་ཨ་ནི་ཅིག་ཁར་ཁོང་དགོངས་པ་རྫོགས་རྫོགས་པའི་གི་ལོ་རྒྱུས་ཨིན་པས་ལགས། ཏེ་ང་བཅས་ར་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་དང་ཏེ་ནཱ་དཔལ་འབྲུག་པ་རིན་པོ་ཆེ་བོ་ཏེ་བར་ན་ལུ་ཏེ་ས་སྐྱ་བདག་ཆེན་གྱིས་སྦེ་སྨོ། ཏེ་དེ་ལས་མཐུན་ལམ་བཟོ། ཏེ་ད་ག་ཡི་ར་ཕར་ཡར་དང་མར་བཏུབ་མ་བཏུབ་ག་ནི་མེད་པས། ནཱ་ལས་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཨ་ནི་དང་ཨ་ནི་འབད་དགོ་ཟེར་བཀའ་གནང་མི་འདི་ཚུ་ཡང་ཏེ་ཡར་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་གིས་ངོས་ལེན་འབད། ཏེ་ཡར་ལས་མར་ནཱ་བཟུང་བཞག་མི་གི་མི་འདི་ཚུ་ཡང་ཡར་ལོག་བཏང་། ཡར་གྱི་མི་འདི་ཚུ་ཡང་མར་ལོག་བཏང་། ད་ཨ་ནི་སྦེ་འབད། ཏེ་ལ་ལུ་ཅིག་ཤུལ་ཤུལ་ལས་ལོག་ལུས་ལུས་སྦེ་འོང་ནི་མས། ལོག་ཤུལ་ཤུལ་ལས་ཏེ་ཐོན་ནི་འདུག་པ། ད་ཨ་ནི་འབདཝ་ད་ལུ་ཨ་ནེམ་ཅིག་གི་བར་ན་ཀོ་ལུ་ད་སྤྱི་ལོ་འདི་འབད་བ་ཅིན་1641 ར་ཨིན་མས། ད་ཨ་ནི་ལུ་རྒྱལ་བ་དཔག་བསམ་དབང་པོ་དགུང་ལོ་48བཞེས་ཡི་ཟེར་མས་པ། ད་ཨ་ནི་ཏེ་ད་ཨ་ནི་ཏེ་དགོངས་པ་རྫོགས་སོང་བའི་གི་ལོ་རྒྱུས་མས་ལགས། འབྲུག་ཆེན་དཔག་བསམ་དབང་པོ་ཏེ་ལྷོ་བྲག་སྒོ་ཆུ་ལུ་ཟེར་ལྷོ་བྲག་སྒོ་ཆུ་ཟེར་མི་ནང་ལུ་བྱོན་ཏེ་གི་སྦེ་ཏེ་ད་དེ་ནང་ལུ་ཏེ་ད་གནམ་མེད་ས་མེད་ཅིག་ཡུན་རིངམོ་སྦེ་མ་མྱོང་བར་ད་ཧ་ལམ་ཏེ་ད་འཕྲལ་དུམ་སྦེ་ར་གཤགས་གཤགསཔ་འོང་ནི་མས། གློ་བུར་དུ་སྐུ་ཡི་མེ་ཏོག་འཐོར་ཟེར་ད་ཕར་ལོ་ཆེན་ཆོས་འཕེལ་རྒྱ་མཚོ་གིས་མཛད་པའི་གི་རྣམ་ཐར་ནང་ལུ་ཐོནམ་མས་ཟེར་ཏེ་ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་མ་པ་སྤྱིར་བཏང་གི་ཧེ་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ག་དེ་སྦེ་གསུངས་ཡི་ཟེར་བ་ཅིན་ཀུན་མཁྱེན་པདྨ་དཀར་པོ་གི་ཡང་སྲིད་དཔག་བསམ་དབང་པོ་ཨིན་ན་ང་ངག་དབང་རྣམ་རྒྱལ་ཨིན་ན་འདི་བདེན་རྫུན་འདི་ཡེ་ཤེས་མགོན་པོ་གིས་ཕྱེ་འོང་ཟེར། ཨིན་མས། ག་ཨིན་མི་འདི་ཤུལ་ཤུལ་འདི་འོང་། མེན་མི་འདི་ཧེ་མ་ལས་ཤི་འོང་ཟེར། ད་ཧེ་མ་ཡང་གུ་ལས་མར་ཨ་ནི་གསུངས་ཏེ་ཡོདཔ་ཏེ་སྨོ། ད་ཨ་ནི་ལྟར་དུ་སྦེ་ར་ཏེ་ད་འབྲུག་ཆེན་དཔག་བསམ་དབང་པོ་དགུང་ལོ་48ལུ་གློ་བུར་དུ་ཏེ་རྐྱེན་གྱིས་སྦེ་ཏེ་ད་དགོངས་པ་རྫོགས་སོང་ནུག། ཏེ་དེ་ལས་བརྟེན་ཏེ་གི་སྦེ་དཔང་རྟགས་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཕྱོགས་གཅིག་ལས་འབད་བ་ཅིན་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ད་ཀུན་མཁྱེན་གྱི་ཡང་སྲིད་མེན་མི་འདི་ཏེ་ཡེ་ཤེས་མགོན་པོ་གིས་བསྒྲལ་བསྒྲལཝ་སྦེ་ར་བརྩི་དགོ་པ་ད་ང་བཅས་ཀྱི་ཁ་ཐུག་ལས་ཨིན་མས། ད་ཨ་ནི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཧེ་མ་ལས་གསུངས་ཏེ་ཡོདཔ་ཏེ། ད་ཨ་ནི་གསུངམ་ལྟར་དུ་སྦེ་ར་ཏེ་ད་ག་མེན་མི་འདི་སྙིང་ཁྲག་ཡེ་ཤེས་མགོན་པོ་གིས་བཞེས་ཏེ་ཧེ་མ་ལས་བྱོན་འོང་ཟེར། ཨིན་མི་འདི་ཤུལ་ཤུལ་ད་འདི་འོང་ཟེར་མི་གི་ཏེ་ད་གནས་ཚུལ་འདི་ད་ཨ་ནི་གུ་ར་ཕོག་སྟེ་མཐོང་ཡོདཔ་སྨོ་ཤིག་ལགས། ད་ཨ་ནི་སྦེ་འབད་ད་ཨ་ནི་ཁར་ལུ་ཏེ་ད་རུང་ཡང་ག་ཅི་ལོ་བོད་ལུ་ཏེ་སོག་པོ་དང་དགེ་ལུགས་པའི་གི་ཏེ་དམག་འདི་ཚུ་སྦྱིན་བདག་འདི་ཚུ་ཁ་བསྡོམས་འབདཝ་ལས་ཏེ་ཤུགས་གནམ་མེད་ས་མེད་ཐོན་འབདཝ་ལས་དེ་ལས་ཏེ་གཙང་སྡེ་སྲིད་ཀྱི་ཕྱོགས་གཏོགས་ཀྱི་ཏེ་ཀརྨ་པའི་གི་སྡེ་ཏེ་ད་ཀརྨ་པ་འདི་ཏེ་གཙང་སྡེ་སྲིད་ཀྱི་དབུ་བླ་ཨིན་པས། ད་ཨ་ནི་སྦེ་འབད་འབདཝ་ལས་ཏེ་ག་ར་ཏེ་ཆ་མཉམ་ར་ཏེ་རིམ་པ་བཞིན་དུ་སྦེ་རང་དབང་མེད་པར་ཏེ་དམག་རྐྱབ་རྐྱབ་ཅི་རོགས་ཀྱི་འོག་ལུ་ཚུད་དེ་གི་སྦེ་འབདཝ་ལས་ཏེ་དེ་ལས་མཐའ་མཇུག་ལུ་ཏེ་ད་གཙང་སྡེ་སྲིད་ཀརྨ་བསྟན་སྐྱོང་དབང་པོ་ཁོང་ར་སྐུ་འཁོར་དང་བཅས་པ་ཆ་མཉམ་ར་ཏེ་དགེ་ལུགས་དང་སོག་པོ་གི་དམག་གིས་སྦེ་ཏེ་ཐལ་བར་བརླག། ཏེ་ཆུ་རྟ་འབད་བ་ཅིན་ཟླ་3པའི་གི་ཚེས་25ཨིན་ཟེར་མས་པ། ཏེ་ད་སྤྱི་ལོ་འབད་བ་ཅིན་1642། ད་ཨ་ནི་ལས་ཏེ་ད་ག་ཅི་ལོ་བོད་ཀྱི་དབང་ཚད་ཧྲིལ་པོ་ཏེ་ཨ་ནི་སོག་པོ་གི་རྒྱལ་པོ་གུར་ཤི་ཁཱན་གྱིས་ཏེ་རྒྱབ་སྦེ་དམག་རྐྱབ་ཆ་མཉམ་ཁོང་གི་འོག་ལུ་བཙུགས་ཏེ་གི་སྦེ་ཏེ་ད་རྒྱལ་བ་གོང་ས་ལྔ་པའི་གི་ཕྱག་ལུ་ཏེ་རྒྱལ་བ་གོང་ས་ལྔ་པ་རྒྱལཔོ་འདི་ཏེ་སོག་པོ་གི་རྒྱལ་པོ་གུར་ཤི་ཁཱན་དང་དེ་ལས་ད་ནང་སོ་ཨའུ་འདི་ཏེ་རྒྱལ་བ་གོང་ས་ལྔ་པ་ཁོ་རའི་གི་ཕྱག་མཛོད་མས་སྨོ། ད་ཨ་ནི་ཁོང་གིས་སྦེ་ཏེ་ང་བཅས་ཀྱི་སྤྱིར་བཏང་གི་ཏེ་ད་རྒྱལ་བ་གོང་ས་ལྔ་པ་ཟེར་སླབ་དགོ་མི་འདི་གོང་ས་ཟེར་མི་འདི་རྒྱལ་པོའི་གི་མིང་སྨོ། དེ་ལས་ལྔ་པ་ཟེར་མི་འདི་ཁོ་རྒྱལ་བ་སྐུ་ཕྲེང་དང་པོ་གཉིས་པ་གསུམ་པ་བཞི་པ་གི་སྐབས་ལུ་བོད་ཀྱི་རྒྱལཔོ་མེན་མས་ཏེ། སྐུ་ཕྲེང་དང་པོ་པཎ་ཆེན་དགེ་འདུན་གྲུབ་པ་ཨིན་སྨོ། ད་ཨ་ནི་ལས་མར་འབད་ཞིནམ་ལས་སྐུ་ཕྲེང་བཞི་པ་ཚུན་ཚོད་ཀྱི་ནང་འཁོད་ལུ་བོད་ཀྱི་རྒྱལཔོ་མེན། སྐུ་ཕྲེང་ལྔ་པ་རྒྱལ་དབང་བློ་བཟང་རྒྱ་མཚོ་གི་སྐབས་ལུ་རྐྱངམ་ཅིག་ད་ཨ་ནི་ཏེ་སོག་པོ་གི་རྒྱབ་དཔུང་ལུ་བརྟེན་ནང་སོ་ཨའུ་གི་འཕྲུལ་ཐབས་ལུ་བརྟེན་ཏེ་གི་སྦེ་དེ་ལས་ཏེ་རུང་དགེ་ལུགས་པའི་གི་སྦྱིན་བདག་འདི་ཚུ་གིས་དབང་སྟེ་འབད་ཞིནམ་ལས་ཏེ་ད་བོད་ཀྱི་རྒྱལ་ཁབ་འདི་ཧྲིལ་པོ་ཏེ་ད་ཆ་མཉམ་ར་ཏེ་ཡར་སྟོད་མངའ་རིས་སྐོར་གསུམ་བར་དབུས་གཙང་རུ་བཞི་སྨད་མདོ་ཁམས་སྒང་དྲུག་དང་བཅས་པའི་གི་བོད་སྤྱི་ལུ་དབང་བའི་རྒྱལཔོ་སྦེ་ཏེ་བཟོ་སྟེ་གི་སྦེ་ཏེ་རྒྱལ་བ་གོང་ས་ལྔ་པ་སྤྲུལ་སྐུ་བློ་བཟང་རྒྱ་མཚོ་འདི་ཏེ་ཨ་ནི་སྦེ་ཏེ་ད་རྒྱལཔོ་སྦེ་བསྐོ་བསྐོཝ་ཨིན་ལགས། ད་ཨ་ནི་འབད་བ་ཅིན་སྤྱི་ལོ་འབད་བ་ཅིན་1642མས། ཏེ་གནམ་ལོ་འབད་བ་ཅིན་ཆུ་རྟ་མས་ཨིན་མས། ད་ཨ་ནི་ཟླཝ་འབད་བ་ཅིན་ཟླཝ་4པའི་གི་ཏེ་ཚེས་5ཡི་གི་ཉིནམ་ལུ་ཏེ་བོད་ཆོལ་ཁ་གསུམ་ཟེརཝ་ད་ལུ་ད་སྟོད་མངའ་རིས་སྐོར་གསུམ་མར་སྐྱིད་ལ་རྟ་ཡི་ཆོལ་ཁ། བར་དབུས་གཙང་རུ་བཞི་དམ་པའི་ཆོས་ཀྱི་ཆོལ་ཁ། སྨད་མདོ་ཁམས་སྒང་དྲུག་ མགུ་ནག་མིའི་ཆོལ་ཁ་ཟེར་ཨ་ནི་སྦེ་ཆོལ་ཁ་གསུམ་སྦེ་ཏེ་ཕྱེ་སྟེ་གི་ཡོད། ད་ཨ་ནི་སྦེ་འབད་དེ་ཨ་ནི་ཆ་མཉམ་ར་དེ་ལས་ཏེ་རྒྱལ་བ་གོང་ས་ལྔ་པ་ལུ་ཕུལ། ཏེ་བློ་བཟང་རྒྱ་མཚོ་ལུ་ཏེ་མཚན་རྒྱ་མཚོ་གི་བླ་མ་ཟེར། ཏེ་ཏཱ་ལའི་བླ་མ་ཟེར་མི་འདི་ཏེ་སོག་པོ་གིས་ཕུལ་ཕུལ་གྱི་མཚན་ཨིན་མས་ཨིན་མས། ཏེ་ཡ་རྒྱལ་བ་གོང་ས་ལྔ་པ་ལུ་ཏེ་སོག་པོ་འདི་ཚུ་གིས་ཏེ་ང་བཅས་ར་གོང་ས་ཏཱ་ལའི་བླ་མ་ཟེར། ནང་སོ་ཨའུ་འདི་རྒྱལ་བ་གོང་ས་ལྔ་པ་གི་ཕྱག་མཛོད་འབད་ནི་འདི་གིས་ཏཱ་ལའི་ཕྱག་མཛོད་ཟེར། ཏེ་ཁོང་གིས་འབད་བ་ཅིན་ད་ཨ་ནི་སྦེ་སླབ་ཨིན་ཟེར་མས་པ། ད་ཨ་ནི་སྦེ་འབད་འབད་འབད་ད་ཨ་ནི་ལས་ཚུར་འགོ་བཙུགས་ཏེ་ཧ་ལམ་ལོ་300ལྷགཔ་ཅིག་ཏེ་ད་རྒྱལ་བ་སྐུ་ཕྲེང་རིམ་བྱོན་གྱིས་ཏེ་སྐུ་ཕྲེང་རྒྱལ་བ་ཏེ་ད་ལྔ་པ་བློ་བཟང་རྒྱ་མཚོ་ལས་འགོ་བཙུགས་ཏེ་སྐུ་ཕྲེང་དྲུག་པ་ཚངས་དབྱངས་རྒྱ་མཚོ་གིས་གནམ་མེད་ས་མེད་ཅིག་ར་ཏེ་རྒྱལ་སྲིད་ལུ་དབང་དུ་བཞུགས་མ་ཚུགས་སྨོ། ད་ཁོ་ལུ་ཁོ་ར་སྔགས་པ་གི་ཏེ་སྤྱོད་པ་འདི་ཚུ་མཛད་འབདཝ་ད་ལུ་ཏེ་ད་རུང་ཡང་བོད་གཞུང་དགའ་ལྡན་ཕོ་བྲང་གིས་ཐུགས་ཁར་མ་ཚུད་པར་ད་དེའི་ལོ་རྒྱུས་གཅིག་སླབ་ད་གཉིས་ཐོན་མས་པ། དགའ་ལྡན་ཕོ་བྲང་ཟེར་མི་འདི་ཧེ་མ་ཕར་འབྲས་སྤུངས་སྤྲུལ་སྐུ་ཟེར་ཞུ་ཡི་ལགས། འབྲས་སྤུངས་སྤྲུལ་སྐུ་ཟེར་ད་རྒྱལ་བ་བློ་བཟང་རྒྱ་མཚོ་བོད་ཀྱི་རྒྱལཔོ་མ་འབད་གི་ཧེ་མ་ལུ་ཁོང་བཞུགས་ས་འདི་ཏེ་གྲྭ་ས་འདི་ཕར་འབྲས་སྤུངས་ལུ་ཨིན་མས་པ། ད་ཨ་ནཱ་ལུ་ཁོང་གི་ཏེ་བླ་བྲང་གི་མཚན་དགའ་ལྡན་ཕོ་བྲང་ཟེར་ཡོདཔ་མས། ད་ཨ་ནི་ལོག་ཤུལ་ཤུལ་ཏེ་དགའ་ལྡན་སྤྲུལ་སྐུ་ཏེ་ད་ང་བཅས་ར་ག་ཅི་ལོ་འབྲས་སྤུངས་སྤྲུལ་སྐུ་ཏེ་བློ་བཟང་རྒྱ་མཚོ་འདི་ཏེ་བོད་ཀྱི་རྒྱལཔོ་ཐོབ་ཞིནམ་ལས་ཡར་བོད་གཞུང་གི་མིང་འདི་ར་ཕར་ཁོ་རའི་བླ་བྲང་གི་ཏེ་མིང་འདི་ཏེ་ཚུར་བཏགས་བཏགསཔ་ཨིན་ཟེར་མས། དགའ་ལྡན་ཕོ་བྲང་ཟེར། དགའ་ལྡན་ཕོ་བྲང་ཕྱོགས་ལས་རྣམ་རྒྱལ་ཟེར་མི་འདི་དགའ་ལྡན་ཕོ་བྲང་ཟེར་མི་འདི་ངོ་མ་འདི་ར་འབད་བ་ཅིན་ཏེ་རྒྱལ་བ་བློ་བཟང་རྒྱ་མཚོ་གིས་རྒྱལ་བ་གོང་ས་ལྔ་པ་གི་ཧེ་མ་ཕར་འབྲས་སྤུངས་ལུ་ཏེ་བཞུགས་པའི་གི་སྐབས་ཀྱི་ཁོ་རའི་གི་བླ་བྲང་གི་མཚན་ཨིན་མས་ལགས། ཨ་ནི་སྦེ་ཨིན་པས། ད་ཨ་ནི་སྦེ་ཚུར་བཏགས། ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་རྒྱལ་བ་སྐུ་ཕྲེང་རིམ་བྱོན་རྒྱལ་བ་དྲུག་པ་ཚངས་དབྱངས་རྒྱ་མཚོ་གི་སྐབས་ལུ་ཏེ་ཁོ་སྔགས་པ་སྦེ་ཏེ་གསང་ཡུམ་བཞེས་པའི་སྒོ་ལས་ཏེ་རུང་ཡང་དགེ་ལུགས་ཀྱི་སྡེ་ནང་ལུ་ཏེ་རེ་སེམས་མེད་པར་འབདཝ་ལས་བརྟེན་ཏེ་གི་ཏེ་རྒྱལ་བ་ཚངས་དབྱངས་རྒྱ་མཚོ་འདི་ཁོང་གིས་ཏེ་བཀྲོངས་ད་ཡི་སྨོ་ཤིག་ལགས། ཏེ་བཀྲོངས་ཏེ་ལོག་ཡང་སྲིད་བྱོན་མི་སྒོ་ལས་ཏེ་རྒྱལ་བ་སྐུ་ཕྲེང་བདུན་པ་སྐལ་བཟང་རྒྱ་མཚོ་སྒོ་ལས་སྦེ་ཏེ་ཆ་མཉམ་ར་རབ་བྱུང་སྦེ་ཏེ་ད་ད་རེས་ནངས་པ་ཚུགས་ཤིང་བཞེས་ཏེ་བཞུགས་མི་ཏེ་སྐུ་ཕྲེང་14པ་ཏཱ་ལའི་བླ་མ་རྒྱལ་བ་བསྟན་འཛིན་རྒྱ་མཚོ་སྨོ་ལགས། ད་ཨ་ནི་ཁོང་དགུང་ལོ་25ཏེ་བཞེས་བཞེས་ཀྱི་ནང་འཁོད་ལུ་ཏེ་བོད་ཀྱི་རྒྱལ་ཁབ་འདི་ཏེ་ཏཱ་ལའི་བླ་མ་གི་ཏེ་ད་སྲིད་སྐྱོང་གི་འོག་ལུ་བོད་གཞུང་དགའ་ལྡན་ཕོ་བྲང་ཟེར་ཏེ་ད་སྤྱི་ལོ་འབད་བ་ཅིན་1959ཚུན་ཚོད་དེ་ལས་ཏེ་གོང་ས་ཏཱ་ལའི་བླ་མ་འདི་སྐུ་ཕྲེང་རིམ་བྱོན་གྱིས་ཏེ་ཡར་ལས་མར་ཆོས་སྲིད་གཉིས་ཀྱི་དབུ་ཁྲིད་སྦེ་ད་ཨ་ནི་སྦེ་མཛད་དེ་གི་སྦེ་བྱུང་། ཧ་ལམ་མི་ལོ་འབད་བ་ཅིན་300ལྷགཔ་ཅིག་ཏེ་ཁོང་གིས་ད་ཨ་ནི་སྦེ་དབང་དུ་བཞུགས་པའི་གི་མཐའ་མ་ལུ་ཏེ་1959ལས་ཏེ་ཏཱ་ལའི་བླ་མ་འཁོར་དང་བཅས་པ་ཆ་མཉམ་ར་ཏེ་ཡར་བོད་རྒྱ་མི་གི་དཔུང་གིས་ལུ་གླགས་མ་ཁེལཝ་ལས་བརྟེན་ཏེ་ཏེ་བོད་ཆོས་ལྡན་དག་པའི་ཞིང་ཁམས་འདི་ཚར་གཅིག་ཏེ་ཆ་མཉམ་ར་ཏེ་མི་འབུམ་འབུམ་སྦེ་བསྲེགས། ཏེ་རྒྱ་མི་གིས་ཏེ་དབང་དུ་བསྡུ་སྟེ་གི་སྦེ་ཏེ་ད་ལྟོ་ཡང་ཏེ་བོད་རང་བཙན་འདི་ཏེ་གཙང་མ་གཙང་རྐྱང་ཅིག་འགྱོ་མ་བཏུབ་པར་ཏེ་ཨ་ནི་སྦེ་ཡོད། ད་དེ་ཚུ་གི་ལོ་རྒྱུས་ང་བཅས་ཀྱིས་སླབ་དགོཔ་མིན་ནུག། ད་གནས་སྟངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་ཏེ་ད་ཨ་ནི་གི་སྐབས་ལུ་ཏེ་ད་བོད་ལུ་ཏེ་ད་སྐྱིད་ཏོང་ཏོ་ག་ནི་མིན་ནུག་པ་ཏེ་སྨོ་ཤིག་ལགས། ཡར་ལུ་གནམ་མེད་ས་མེད་དམག་འཁྲུག། ད་ཨ་ནི་སྒང་ལས་ཏེ་སྤྱི་ལོ་1642ལས་དེ་ལས་ཏེ་སྡེ་སྲིད་གཙང་པ་ཟེར་མི་གི་མིང་ར་མེདཔ་བཟོ་ཚརཝ་མས། དེ་སྒང་ལས་ཏེ་དབང་ཚད་ཆ་མཉམ་རོགས་ལུ་ཚུད། ད་ཨ་ནི་སྒང་ལུ་ཏེ་ཧེ་མ་ང་བཅས་ར་ཏེ་སྡེ་སྲིད་གཙང་པའི་གི་སྐབས་ལུ་ཏེ་ད་ནཱ་ང་བཅས་ཀྱི་འབྲུག་དང་གཅིག་ཁར་ཆད་ལྟ་རྐྱབ་རྐྱབ་པའི་སྐབས་ལུ་ཏེ་ཡར་མི་གི་གཏའ་མ་སྦེ་ཚུད་བཞག་བཙོན་ནང་ལུ་ལུས་ཏེ་སྡོད་པའི་ལེ་ཤ་ཡོད་མས། ད་ཨ་ནི་འདི་ཚུ་ཡང་བར་ན་ཁོ་ལས་ཨ་རུ་ཨུ་རུ་བཏང་ཏེ་ཚ་སུ་ཅིག་སྦེ་ཏེ་སྡེ་སྲིད་གཙང་པའི་གི་ཆབ་སྲིད་འདི་ཉམས་མི་སྒང་ལས་ཏེ་བཙོན་པ་འདི་ཚུ་ཡང་རང་བཞིན་གྱིས་བཏང་དགོ་པ། ད་ཨ་ནི་གི་སྐབས་ལུ་ཏེ་མི་ཕར་ཡར་ཏེ་ད་གཏའ་མ་སྦེ་བཟུང་བཞག་མི་བཙོན་ནང་ཡོད་མི་འདི་ཚུ་ཡང་ད་ཨ་ནི་སྦེ་བཏང་མི་གི་ལོ་རྒྱུས་ཏེ་རྒྱལ་བ་གོང་ས་ལྔ་པའི་གི་རྣམ་ཐར་ནང་ལུ་ཡོད་ཟེར་མས་ལགས། ད་ཨ་ནི་སྦེ་འབད་ད་ཨ་ནི་འབདཝ་ད་ལུ་ཏེ་ད་འབྲས་སྤུངས་ཞལ་ངོ་བསོད་ནམས་ཆོས་འཕེལ་ཟེར་མི་འདི་ནང་སོ་ཨའུ་ཟེར་མི་འདི་ད་ལའི་ཕྱག་མཛོད་ཟེར་མི་འདི་ཚུ་ག་ར་ཏེ་ཁོ་དོན་གཅོད་མིང་གི་རྣམ་གྲངས་རྒྱལ་བ་གོང་ས་ལྔ་པ་གི་ཕྱག་མཛོད་མས་པ། ནང་སོ་ནང་སོ་ཟེར་མི་འདི་བོད་པའི་གི་ཁ་ལས་ནང་སོ་ཟེར་སྨོ། ཨ་ནི་ཕྱག་མཛོདཔ་ལུ་སླབ་མས་པ། ནང་སོ་ཟེར་མི་འདི་ཧེ་མ་ང་བཅས་ཀྱི་ཆོས་རྗེ་འབྲུག་པ་ཀུན་ལེགས་ཀྱི་ཡབ་ལུ་ཡང་ནང་སོ་རིན་ཆེན་གྲགས་པ་ཟེར་ཁོ་ཡང་ར་ལུང་གི་ཕྱག་མཛོདཔ་སྦེ་ཏེ་བཞུགས་ནི་འདི་གིས་ནང་སོ་ཟེར་ཨ་ནི་སྦེ་ཨིན་མས། ད་ཨ་ནི་འདི་ཚུ་ང་བཅས་ར་དང་ཕུ་གི་རུང་ཡང་བོད་ཀྱི་ཐ་སྙད་ཨིན་པས་ལགས། ནང་སོ་ཟེར་མི་འདི་ཚུ་ཁོ་ར་མི་གི་མིང་ངོ་མ་མེན་པ་ཅིན་ད་ཁོ་རའི་གི་ཕྱག་འགན་དང་འཁྲིལ་འཁྲིལ་བའི་གི་བྱེད་ལས་ལས་བརྟེན་པའི་གི་ཏེ་ཨ་ནི་ཏེ་མིང་གི་རྣམ་གྲངས་ཨིན་པས་ཟེར་ཨིན་མས། ད་ཨ་ནི་སྦེ་འབད་འབད་འབད་ཏེ་རིམ་པ་བཞིན་དུ་སྦེ་ད་ཨ་ནི་གི་སྐབས་ལུ་ཏེ་ད་བོད་ལུ་ཏེ་ད་སྤྱི་ལོ་1642ལས་དེ་ལས་ཏེ་གཙང་གི་འདི་ཚུ་ཡང་མིང་ར་མེད། ཏེ་ཆ་མཉམ་ར་རོགས་བོད་གཞུང་དགའ་ལྡན་ཕོ་བྲང་གི་འོག་ལུ་ཏེ་ཚུད། ད་ཨ་ནི་ལས་ཏེ་དགའ་ལྡན་ཕོ་བྲང་སྦེ་དེ་སྦེ་འབད་བའི་སྒང་ལས་ད་ཨ་ནི་གི་སྐབས་ལུ་ཏེ་བོད་ལུ་ཏེ་ཨ་ནི་གི་བྱིའུ་ཨ་རུ་ཨུ་རུ་གི་སྟབས་མ་བདེ་བར་ཏེ་ང་བཅས་ར་ཡར་གཙང་སྡེ་སྲིད་ཀྱི་དབུ་བླ་ཨིན་མས་པ། ཏེ་སྤྱིར་བཏང་གི་ག་ཅི་ལོ་གཙང་འཇམ་དབྱངས་མཁན་ཆེན་གཙང་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་མི་འདི་ཧེ་མ་ཡར་གཙང་ལུ་བཞུགས་པའི་སྐབས་ལུ་ཏེ་ད་ང་བཅས་ར་གཙང་སྡེ་སྲིད་ཀྱི་ད་དབུ་བླ་བཟུམ་ཅིག་སྦེ་ ཏེ་ད་གཙང་སྡེ་སྲིད་ཀྱི་ཆབ་སྲིད་འདི་ཚུ་ཉམས་པའི་སྒོ་ལས་ཁོང་བོད་ལུ་བཞུགས་ཐབས་བདེ་ཏོག་ཏོ་ཅིག་མིན་ནུག་པ་ཏེ་སྨོ་ཤིག། ཏེ་ཕྱག་ཕར་ཁ་རྐྱབ་ད་གཟིག་ཚུ་ཁ་རེ་དགོ་ཟེར་སྒོ་ལས་ད་ཨ་ནི་སྦེ་དེའི་སྐབས་སུ་ལུ་ཏེ་ཀརྨ་པ་སྐུ་ཕྲེང་10པ་ཏེ་ད་ཆོས་དབྱིངས་རྡོ་རྗེ་ཟེར་མི་འདི་ཚུ་ཡང་ཏེ་བྱོག་སྟེ་བྱོན་མི་གི་ལོ་རྒྱུས་ཡོད་པ་ཏེ། ཡར་བོད་ཀྱི་དམག་འཁྲུག་ཏེ་གཙང་གི་སྡེ་སྲིད་འདི་ཉམས་པའི་སྒོ་ལས་ཁོང་གཙང་གི་ཕྱོགས་གཏོགས་ཨིན་མས་པ་ཏེ། ད་ཨ་ནི་སྦེ་སྦེ་ཏེ་ད་འཇམ་དབྱངས་དཔལ་ལྡན་རྒྱ་མཚོ་ཡར་བོད་ལུ་ཏེ་བཞུགས་ཐབས་སྟབས་བདེ་ཏོག་ཏོ་ཅིག་མེད་པར་དེ་ལས་ཏེ་ད་ཁོ་རའི་གི་ཐུགས་བཞེད་ལས་ཏེ་ད་ནཱ་ང་བཅས་ཀྱི་ལྷོ་རོང་ད་སྦས་པའི་གི་ཡུལ་འདི་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་སྦས་ཡུལ་ཨིན་པས་སྨོ། ཏེ་ད་གཞན་ཁ་ལུ་ལོ་བདུན་སྒོམ་ལས་འདི་ཏེ་ད་ང་བཅས་ཀྱི་ལྷོ་རོང་སྦས་པའི་ཡུལ་ལུ་དཔེར་ན་ལུ་སྟག་ཚང་བཟུམ་ཅིག་ནང་ལུ་ཞག་བདུན་སྒོམ་ད་པ་ཅིན་སྒོམ་ཐབས་མེད་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་དེ་སྦེ་གསུངས་ཏེ་འདུག། ང་ཡི་རྗེས་འཇུག་ཆོས་བྱེད་གང་ཟག་རྣམས། ལྷོ་རོང་སྦས་པའི་ཡུལ་དུ་བྲོས་ཤིག་དང་། དེ་ལྟར་བྱས་ན་གཞན་དུ་ལོ་བདུན་ག་ཅི་ལོ་སྒོམ་པ་ལས་ཏེ་གནས་འདིར་ཞག་བདུན་སྒོམ་པ་སྒྲུབ་ཐབས་མེད་ཟེར་ཨ་ནི་བཟུམ་ལུང་བསྟན་འདི་ཚུ་ཡོད་པ་ལགས། ད་ཨ་ནི་སྦེ་ད་ཨ་ནི་འདི་ཚུ་ཐུགས་ལུ་བཞག། ཏེ་དེ་ལས་ལྷག་པར་དུ་ང་བཅས་ར་ཏེ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་ཡབ་ཏེ་ད་ག་ཅི་ལོ་གཙང་སྒ་བཀྲ་ཤིས་རབ་བརྟན་ཟེར་མི་ནང་གི་ད་ཁོ་ཡང་མི་སྦོམ་ཅིག་ར་འོང་ནི་མས། དགེ་བསྙེན་དགའ་བ་བཟང་པོ་ཟེར་མི་འདི་ང་བཅས་ཀྱི་ཆོས་རྗེ་དཔལ་ལྡན་འབྲུག་པའི་གི་ཏེ་ད་སྦྱིན་བདག་གཙོ་བོ་ཨིན་མས་པ། ཧེ་མ་ང་བཅས་ཀྱི་ཡབ་བསྟན་པའི་ཉི་མ་དང་དེ་བཟུམ་སྦེ་ཏེ་དཔལ་འབྲུག་པ་རིན་པོ་ཆེ་བོ་ཕར་གཞིས་ཀ་རྩེ་ལུ་བསམ་གྲུབ་རྩེ་ལུ་དེ་ལས་ཏེ་སྡེ་སྲིད་གཙང་པ་གིས་ཕར་འགྱོ་བའི་སྐབས་ལུ་ལས་ཏེ་བཞུགས་སའི་གི་གནས་འདི་ཏེ་ཨ་ནི་ཁོང་འབད་སར་བཞུགས་པའི་གི་ལོ་རྒྱུས་འདུག་པ་ལགས། ད་ཨ་ནི་སྦེ་འབད་ཏེ་ད་ཕ་མེས་ཀྱི་སྐབས་ལས་ར་ད་ང་བཅས་ཀྱི་དཔལ་འབྲུག་པ་དང་གཅིག་ཁར་ལུ་ཏེ་མཐུན་ལམ་ཡོད་པའི་ནི་འདི་གིས་ཏེ་ཁོ་ར་ཡང་ནཱ་ཏེ་ཡར་བོད་ལས་མར་སྐུ་གཟུགས་འདི་གིས་སྦེ་ཏེ་འབྲུག་ལུ་བྱོན་ནི་གི་ཏེ་ལོ་རྒྱུས་སྦེ་ཏེ་ཧེ་མ་ལས་མི་ཅིག་ནཱ་ཏེ་ཞུ་ཡིག་ཕུལ་བར་བཏང་བཏངམ་ཨིན་པས་ལགས། ཞུ་ཡིག་ཕུལ་བར་བཏང་དཔལ་འབྲུག་པ་རིན་པོ་ཆེ་ལུ་ཏེ་ཡར་ལས་མར་བོད་ཀྱི་གནས་སྟངས་འདི་ད་རེས་ནངས་པ་ཨ་ནེམ་ཅིག་ཡོད། ཏེ་ད་གཤིན་རྗེ་གི་གྲོང་ཁྱེར་བཟུམ་སྦེ་ཡར་སོ་ཡི། ད་ང་ལྷོ་རོང་སྦས་པའི་གི་ཡུལ་ཨོ་རྒྱན་གུ་རུ་རིན་པོ་ཆེ་གི་སྒྲུབ་གནས་ཏེ་དཔལ་འབྲུག་པ་རིན་པོ་ཆེ་ཁྱོད་ཀྱི་གདུལ་ཞིང་ནང་ལུ་ཏེ་ང་ཨ་ནི་སྦེ་འོང་ནི་ཨིན་ཟེརཝ་ད་ལུ་ཏེ་དཔལ་ལྡན་འབྲུག་པ་རིན་པོ་ཆེ་གིས་ནཱ་ལས་བྱོན་པ་ལེགས་སོ་དང་བཅས་པ་སྦེ་པ་དེ་སྦེ་འབད་ནི་འདི་ཏེ་གནམ་མེད་ས་མེད་ཀྱི་ལེགས་ཤོམ་སྦེ་ནམ་ར་བྱོན་རུང་ཏེ་ང་བཅས་ཀྱི་ཁ་ཐུག་ལས་ནཱ་ལས་བསུ་བ་འདི་ཚུ་མ་བཏུབ་བཏུབ་སྦེ་ཏེ་ཡོད་ཟེར་བའི་སྒོ་ལས་ད་ཨ་ནཱ་ལས་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཡང་ཏེ་ཁོ་རའི་གི་སྲིངམོ་ཅིག་ཡོད་ཟེར་མས། ཆོས་འབད་མི་ཨ་ནེམ་ཅིག་དེ་ཚེམ་མིན་ནུག་ལགས། ད་དེ་བཟུམ་སྦེ་ཕྱག་ཞུ་མི་ཏེ་ད་གྲྭ་པ་20་དང་བཅས་པའི་སྤྱི་ལོ་འབད་བ་ཅིན་1642། ཏེ་ད་གནམ་ལོ་འབད་བ་ཅིན་ཆུ་རྟ་ར་ཨིན་མས། ཟླཝ་གསུམ་པའི་གི་ཏེ་ཚེས་27་དེ་ཅིག་ཁར་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཕྱག་ཕེབས་ཕེབསཔ་ཨིན་པས་ལགས། ད་ཨ་ནི་སྦེ་ཕྱག་ཕེབས་པའི་གི་སྐབས་འདི་ལུ་ཏེ་བོད་འབྲུག་གི་ས་མཚམས་ཁར་ལྷོད་ཡོད་དེ་གིས་སྦེ་གཟིགས། ཁ་ཡར་བྱང་ཁ་ཐུག་བོད་ལུ་གཟིགསཔ་ད་བོད་ཆོས་ལྡན་གྱི་ཞིང་ཁམས་འདི་ཏེ་དེ་ཁ་ལས་དམག་གི་བྱེ་བ་གིས་ཆ་མཉམ་མཐའ་མ་འདྲེ་གིས་གང་སྟེ་གིས་ཡི་དྭགས་དང་གཤིན་རྗེ་གི་གྲོང་ཁྱེར་བཟུམ་སྦེ་གཟིགས། ང་བཅས་ར་ཞལ་ནཱ་ལྷོ་ཁ་ཐུག་ལུ་གཟིགས་པའི་གི་སྐབས་འདི་ལུ་ལྷོ་མོན་པ་འདི་ཡུལ་འདི་གུ་རུ་རིན་པོ་ཆེ་གི་སྦས་གནས་བསམ་གྱིས་མི་ཁྱབ་པའི་གི་བྱིན་རླབས་དང་ལྡན་པ། ཏེ་ཡུལ་ལ་དགེ་བ་བཅུ་དང་ལྡན་པ། ཕྱི་ཏེ་ལྕགས་རི་གི་ཚུལ་སྦེ་བྲག་རི་ལ་སོགས་པ་གིས་བསྐོར་བ། ནང་ཁོག་ནང་དཔའ་བོ་མཁའ་འགྲོ་གི་ཚུལ་སྦེ་ཤིང་ནགས་སྣ་ཚོགས་ཀྱི་ལྗོན་པ་སྦེ་ཏེ་ཨ་ནི་སྦེ་སྦས་ཡུལ་སྦེ་གཟིགས་ཏེ་གིས་སྦེ་ཏེ་གནམ་མེད་ས་མེད་དགའ་ཏོག་ཏོ་ཉམས་དགའ་ཏོག་ཏོ་སྦེ་གཟིགས་ཏེ་ཐུགས་བག་ཕེབས་ཏེ་གིས་སྦེ་ཏེ་ཐུགས་སྤྲོ་ཞིང་དགའ་བཞིན་པའི་ངང་ལས་ཡ་ད་འབདན་ད་ང་གུ་རུ་རིན་པོ་ཆེ་གི་ཞིང་ཁམས་ཟེར་རུང་གུ་རུ་རིན་པོ་ཆེ་གི་སྦས་ཡུལ་དེའི་ནང་དེ་ཉིད་ལས་འཕགས་པ་སྤྱན་རས་གཟིགས་འཇིག་རྟེན་དབང་ཕྱུག་གི་རྣམ་སྤྲུལ་དཔལ་འབྲུག་པ་རིན་པོ་ཆེ་གིས་སྐྱོང་ཡི་གི་ཞིང་འདི་ནང་ལུ་ལྷོད་ཅི་ཟེར་ཏེ་ཐུགས་དགའ་བ་དང་སྤྲོ་བ་དང་བཅས་པའི་གི་སྒོ་ལས་ཏེ་ཕར་ཁྲང་ཁྲ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ཏེ་སྐྱབས་མགོན་གོང་མ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་བཅར། དེ་ནང་ལུ་ཏེ་ཕྱག་རྟེན་ཡར་ལས་མར་བོད་ལས་མར་གྱི་ཏེ་ཕྱག་མཇལ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ད་འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཀྱི་གསེར་གྱི་སྐུ་ཐང་གནས་བརྟན་16་གི་ཐང་ཀ་སྐྱེས་མཆོག་རྡོ་རྗེ་ཕྲེང་བ་གི་ཐང་ཀ་འདི་ཚུ་ག་ནི་བ་ལེགས། གནམ་མེད་ས་མེད་ཀྱི་ཏེ་སྤུས་གཙང་བ་རྒྱུ་ཆ་ལེགས་མི་འདི་ཚུ་ཏེ་དཔལ་འབྲུག་པ་རིན་པོ་ཆེ་ལུ་ཕུལ། དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་གཙང་མཁན་ཆེན་བྱོན་པ་ལུ་གནམ་མེད་ས་མེད་ཀྱི་ཐུགས་ཀྱི་སྤྲོ་བ་ཏེ་ཆོས་བཟུང་མི་བསྟན་འཛིན་གྱི་སྐྱེས་བུ་དམ་པ་མཁས་གྲུབ་གཉིས་ལྡན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་བྱོན་པ་ལེགས་ཟེར་ཏེ་བརྩི་མཐོང་སྦོམ་སྦེ་བསྐྱེད་དེ་ད་ཞབས་ཏོག་བསྙེན་བཀུར་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་གནང་སྦེ་སྦེ། ད་ཨ་ནི་གི་སྐབས་འདི་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་ཐུགས་བཞེད་ལས་འབད་བ་ཅིན་ཏེ་གཙང་འཇམ་དབྱངས་མཁན་ཆེན་དཔལ་ལྡན་རྒྱ་མཚོ་གནམ་མེད་ས་མེད་མཁས་པ་མས། ད་འབདན་ང་ཡང་ནཱ་ལུ་ཏེ་ད་བཤད་གྲྭ་ཅིག་ཏེ་མཁན་རིན་པོ་ཆེ་ལུ་གསོལཝ་བཏབ་སྟེ་ཏེ་བཙུགས་པ་ཅིན་ལེགས་ཤོམ་འོང་ནི་མས་ཟེར་ཏེ་མནོ་བསམ་བཏང་། ཏེ་གཙང་མཁན་ཆེན་ལུ་དེ་སྦེ་གསུངམ་ད་ཏེ་གཙང་མཁན་ཆེན་གྱིས་ད་ཁོ་ཏེ་ད་མ་པ་འདི་གནམ་མེད་ས་མེད་ལེགས་ཤོམ་མས། ཏེ་ཨིན་རུང་ཡང་ཏེ་ད་ཁོ་རའི་གི་ཏེ་མི་ཚེ་འདི་ཏེ་ད་ཚེ་དང་སྒྲུབ་པ་མཉམ་སྟེ་གི་སྦེ་དབེན་པའི་རི་ཁྲོད་ཅིག་ནང་ལུ་ཏེ་ཉམས་ལེན་མཛད་དེ་བཞུགས་ནི་ཨིན་མི་ཨིན་ཟེར། ཏེ་ད་ཡང་ནས་ཡང་དུ་ཞུ་བ་ཕུལཝ་ལས་བརྟེན་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཐད་ཀར་དུ་ག་ནི་ཏེ་ད་བཀའ་གནང་མ་ལྷོད་མ་ཏེ་དེ་སྦེ་བཏུབ་པས། ཏེ་ཁྱོད་ར་ག་དགའ་ས་ལུ་བཞུགས། ག་ཏེ་ར་བཞུགས་རུང་ཏེ་ད་བཞུགས་མ་ཆོག་ཟེར་མེད། ཏེ་དེ་འབདཝ་ད་ལུ་དངོས་དང་བརྒྱུད་པའི་གི་སྒོ་ལས་ག་དེ་དྲག་དྲག་ང་བཅས་ཀྱི་དཔལ་ལྡན་འབྲུག་པའི་གི་བསྟན་པ་འདི་ལུ་མཁན་རིན་པོ་ཆེ་གིས་རྒྱབ་སྐྱོར་གྲོགས་རམ་མཛད་དགོ་ཟེར་གསུངས་ཏེ་ད་ཨ་ནི་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་བཀའ་དང་འཁྲིལ་ཏེ་ད་དོན་དུ་ལུ་ཁོ་གིས་ད་བཤད་གྲྭ་གི་ཅིག་བཙུགས་ཏེ་སྦེ་བཤད་གྲྭ་གི་མཁན་པོ་ཨིན་ཟེར་མ་བཞུགས་པའི་དེ་སྒང་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གི་སློབ་མ་འདི་ཚུ་གིས་ང་བཅས་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་མཁས་གྲུབ་གཉིས་ལྡན་ལེ་ཤ་བྱོན། ལྷག་པར་དུ་རྒྱ་མཚོ་རྣམ་དྲུག་ལ་སོགས་པ་དེ་བཟུམ་སྦེ་ཏེ་ད་གཙོ་བོ་འདི་བཞུགས་གནས་ཕར་ཏེ་སྤ་རོ་ཧེང་ཕུ་སྨན་ཆུ་ནང་ལུ་བཞུགས། ད་ཨ་ནཱ་ལུ་ཏེ་སྤྱི་ལོ་1646ལས་འགོ་བཙུགས་ཏེ་གི་སྦེ་1684ཚུན་ཚོད་ལུ་ཏེ་གདན་ས་གཙོ་བོ་སྤ་རོ་སྨན་ཆུང་ནང་བཞུགས། ཕར་ཐེད་ལུ་འབད་བ་ཅིན་མཁན་ཆེན་གྲགས་དང་ཟེར་ནང་བཞུགས། ཏེ་སློབ་མ་བསམ་གྱིས་མི་ཁྱབ་པ་སྐྱོང་སྟེ་གི་སྦེ་ཏེ་ང་བཅས་དཔལ་ལྡན་འབྲུག་པའི་གི་བསྟན་པ་ལུ་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཅིག་ཨིན་ཟེར། ཏེ་ད་ལྟོ་སྐྱབས་རྗེ་ཤིང་ཤ་དགེ་འདུན་རིན་ཆེན་གྱིས་མཛད་པའི་གི་ཏེ་ད་ང་བཅས་ར་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་དང་དེ་བཟུམ་སྦེ་ཏེ་ད་ལྟོ་རྣམ་ཐར་རྒྱ་མཚོ་སྙིང་པོ་འདི་ཚུ་ནང་ལུ་ཡང་ད་ཨ་ནི་སྦེ་ར་གསུངས་ཏེ་གི་སྦེ་ཏེ་དེ་སྦེ་ཡོད་ཟེར་ཞུ་ནི།